ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་ཁ་ཙ་ཨ་ཁུ་ཁྲོ་ཐུང་འདི་གིས་ཏེ་ད་ཡབ་སེང་བློན་འདི་ཏེ་ད་ཨ་ནི་སྒར་འདི་ནང་ལུ་དེ་ལས་ཏེ་ལྟ་བར་བཏང་མི་ལྟ་བར་འགྱོ་དགོ་པའི་གི་ལོ་རྒྱུས་ཏེ་བཀོད་རྒྱ་གི་དོན་དག་ལུ་ཏེ་གླུ་ཅིག་བཏང་ཡི་ཟེར་ད་ཨ་ནི་སྦེ་བཞག་ཡི་པ་སྨོ་ལགས། ད་ང་བཅས་ར་ཏེ་ཕི་ནང་ལུ་ཉེན་ཁ་ཚ་བའི་ས་གོ་འབད་ནི་འདི་གིས་ཏེ་ཉེན་ཁ་ཚ་སའི་ས་གོ་ནང་ལུ་དེ་ལས་ཏེ་འགྱོ་མི་འདི་དེ་སྦེ་ཏེ་མི་ཐོན་མས་པ་སྨོ་ཤིག་ལགས། ཏེ་དེ་མ་ཉིནམ་འབད་བ་ཅིན་ཏེ་ཁ་བདེ་གི་ཏེ་གནམ་མེད་ས་མེད་སྦེ་ང་བཅས་ར་ང་གིས་ཕྱག་ཞུ་ནི་ཨིན་ཟེར་བློ་ནི་ཨིན་ཟེར། ཏེ་ནཱ་ཏེ་ཁག་ཆེཝ་ད་ར་ད་ཨ་ནི་སྦེ་མ་ཐོན་པར་ཏེ་དེ་གི་ནང་དོན་ཉིད་ལས་ཏེ་ཡིད་ནང་ལས་མ་གི་འདི་ཏེ་ཉེན་ཁ་གནམ་མེད་ས་མེད་སྦེ་རྟགས་དང་རྟགས་མཚན་འདི་ཚུ་མ་འདྲཝ་མ་འདྲཝ་སྦེ་འདྲོག་སི་སི་སྦེ་སྟོན་པའི་སྒང་ལས་དེ་ལས་དེ་ནང་འགྱོ་ནི་འདི་དེ་ལས་ཏེ་ག་ར་ཚིག་ཚུ་ཅིག་སྦེ་འབད་འོང་ད་ལུ་ཨ་ཁུ་ཁྲོ་ཐུང་འདི་གིས་ད་ཨ་ཁུ་ཁྲོ་ཐུང་འདི་གིས་ཏེ་བང་ཅིག་བཙོང་སུ་ཅིག་སྦེ་ཤུགས་ཁ་བསྐྱེད་སུ་ཅིག་སྦེ་དབང་ཚད་ཁ་བསྐྱེད་སུ་ཅིག་སྦེ་ཏེ་ཡབ་སེང་བློན་འདི་ཕར་ལྟ་བར་འགྱོ་དགོ་མི་གི་ཏེ་ལོ་རྒྱུས་འདི་ཚུ་ཏེ་དེ་སྦེ་སླབ་ཨིན་པས། ད་དེ་གི་དོན་དག་ལུ་ཏེ་གླུ་ཅིག་ཁོ་གིས་དེ་སྦེ་བཏངམ་ཨིན་པས། ཨོཾ་མ་ཎི་པདྨེ་ཧཱུྃ། རང་སྣང་དག་པའི་ཞིང་ཁམས་ནས། སྤྲུལ་བསྒྱུར་ཚེ་དབང་རིག་འཛིན་དང་། བོན་སྲས་བླ་མའི་ཐུགས་རྗེས་བཟུང་། དགྲ་བཞི་ཟིལ་གྱིས་གནོན་པར་ཤོག། ཟེར་ད་ཨ་ནི་སྦེ་སྨོན་ལམ་བཏབ་པའི་ཤུལ་ད་དེ་ལས་ཏེ་ཡ་ཕ་གཅིག་ཟེར་ཏེ་ཨ་ཙི་ཙི་བསྟོད་པ་རྐྱབ་སླབ་དོ་བཟུམ་སྦེ་སླབ་མས། ཀྱེ་སེང་བློན་རིགས་བརྒྱད་ཁྱོད་ནཱ་ཉན་ད་ཟེར། ད་སྨུག་པོ་གདོང་གི་རྒྱུད་པ་འདི་ལུ་ང་བཅས་སྨུག་པོ་གདོང་གི་རྒྱུད་པ་འདི་ལུ་མི་བརྟན་མི་བརྟན་ལས་བལྟ་བ་ཅིན་སྤྱི་དཔོན་རོང་ཚ་ཁྲ་རྒན་འདི་ར་བརྟན་ཟེར། ཁོ་ར་གནམ་མེད་ས་མེད་བརླིང་ཟེར་འབད་བ་ཅིན་ཁོ་ར་གནམ་མེད་ས་མེད་མི་བརྟན་དྲགས་མི་གཏིང་ཟབ་དྲགས་ཨིན། དེ་ལས་མི་རྒྱལ་པོ་མཐོང་དྲགས་འདི་སེང་བློན་ཁྱོད་ར་ཨིན་ཟེར། ད་ཨ་ནི་སྦེ་གྲགས་ཅི་ཟེར། དེ་ལས་ཏེ་དཔའ་བོ་ལུ་མནོ་བསམ་བཏང་ནི་མཁས་པ་ལུ་ཨ་ནི་གཉིས་ཆ་ར་འཛོམས་མི་འདི་ང་ཨ་ཁུ་ཁྲོ་ཐུང་ཨིན་ཟེར། ད་ཨ་ནི་སྦེ་ཁོང་ར་སྤུན་ཆ་གསུམ་ཁོང་གསུམ་དེ་ལས་ཏེ་ཕ་གཅིག་མ་གཅིག་མེན་པར་ཨ་ནི་གསུམ་འདི་ཏེ་ཨ་ནི་སྦེ་དེ་ལས་ཏེ་མི་བརྟན་དྲགས་འདི་སྤྱི་དཔོན་ཨིན་ཟེར། རྒྱལ་པོ་མཐོང་དྲགས་འདི་སེང་བློན་ཁྱོད་ཨིན་ཟེར། དེ་ལས་ཏེ་དཔའ་བོ་ལུ་དེ་ལས་ཏེ་བརྟན་པ་ལུ་སྦེ་འབད་མི་འདི་ང་ཨ་ཁུ་ཁྲོ་ཐུང་ཨིན་ཟེར། ཨ་ནི་བཟུམ་སྦེ་གནམ་གྱི་དགུང་ལུ་ཉིམ་དང་ཟླཝ་བཟུམ་སྦེ་ཏེ་ང་བཅས་ཨ་ནི་སྦེ་མིང་གཏམ་ཐོན་ཏེ་ཡོད་ཟེར། ད་ཁ་ཙ་གི་ཉིནམ་དེ་ཚེ་གི་ཉིནམ་འདི་ལས་འགོ་བཙུགས་ཏེ་གི་སྦེ་ད་ཨ་ནི་ཡར་སྲིབ་ཤིང་ཟེར་ས་གོ་མེད་མི་ཨ་ནི་གི་ལུང་མའི་གི་ཕུ་ནང་ལུ་དེ་ལས་ཏེ་ག་ཏེ་ལས་འོང་མི་ག་ཏེ་ལས་འོང་ཟེར་མེད་པའི་གི་གནམ་མེད་ས་མེད་སྒར་དམག་གི་སྒར་ཨིན་རུང་ག་ཅི་ཨིན་རུང་གནམ་མེད་ས་མེད་སྟོབས་ཆེ་དྲགས་ཅིག་མཐོང་། དེ་ཚུ་གིས་ཏེ་སྒར་གྱི་ཏེ་བཞུགས་སྒོ་མི་བཞུགས་སྒོ་སྦེ་དེ་ལས་དེ་བཟུམ་གྱི་དེ་ལས་ག་དེ་སྦེ་ཨིན་རུང་མེ་བཏང་བཏངམ་གི་དུ་པ་གིས་ཏེ་ནམ་མཁའ་ལུ་སྤྲིན་བཟུམ་སྦེ་ར་དེ་ལས་ཏེ་གང་སོང་ལོ་ཟེར། དེ་ལས་ས་སྟེང་འདི་གི་ཐོག་ལུ་དེ་ལས་ཏེ་ཁོང་གི་རྟ་དང་ནོར་རྒྱུ་ནོར་ག་ཅི་ཨིན་ཟེར་ཅི་རུང་ར་ཏེ་ཨ་ནི་གིས་སྦེ་ཁྱབ་སྟེ་གི་སྦེ་འབདཝ་མ་ཚད་ད་དེ་ནང་ལུ་ཡང་ཉིནམ་གཅིག་ད་ཨ་ནི་ཆུ་དེ་དེ་ལས་ཏེ་ཨ་ནི་བཟུམ་སྦེ་གནམ་མེད་ས་མེད་དམར་ཐབ་ཐབ་སྦེ་ཐོན། ཉིནམ་གཅིག་ཆུ་དེ་ཚུ་ག་ཆུ་དེ་ཚུ་ནང་ལས་མར་ཏེ་རྟ་རོ་མི་རོ་ཁྱི་རོ་ལ་སོགས་པའི་གི་རོ་དེ་ཚུ་ཨ་ནི་སྦེ་འབག་འོང་སྦེ་ཏེ་དེ་ནང་ལས་ང་བཅས་ཀྱི་དེ་ལས་ཏེ་ས་གོ་དེ་ཚུ་ག་ར་དེ་ལས་ཏེ་བཙོག་པ་བཟོ་ཚར་ཡི་ཟེར། ད་དེ་ར་མ་ཚད་ད་རིས་སྦེ་ང་ལས་དེ་ལས་ཏེ་གཙང་ཆུ་སྦོམ་ཧོད་ཟེརཝ་དེ་བཅད་དེ་གི་སྦེ་ཏེ་ཉིནམ་བཞི་ཡར་སོང་ཡི་ཟེར། ད་ག་ཅི་ཟེར་མི་འདི་ཨིན་ན་སྨོ་ཟེར། ཨ་ནི་ནང་ལུ་བལྟ་བར་འགྱོ་ནི་གི་དོན་དག་ལུ་མི་གནམ་མེད་ས་མེད་གོ་ཆོདཔ་ཅིག་དགོཔ་ཨིན་པས་ཟེར། ཏེ་ཕི་ནང་ལུ་ཕི་གི་ཁོང་ཆ་ཁྱབ་སྦེ་མི་གནམ་མེད་ས་མེད་བཙན་དྲགས་མི་གནམ་མེད་ས་མེད་སྟོབས་ཅན་ག་ཅི་ཨིན་རུང་ཨིན་ར་འདྲ་ཟེར་ཐག་ཆོད་པས་ཟེར། ད་ཨ་ནི་བལྟ་བར་འགྱོ་ནི་གི་དོན་དག་ལུ་ནཱ་ལས་ཕར་འགྱོ་མི་གི་མི་དེ་དེ་ལས་ཏེ་ད་ཨ་ནེམ་ཅིག་དགོཔ་ཨིན། དེ་འབད་ནི་དེ་གིས་ད་ཁྱོད་སེང་བློན་ཁྱོད་སོང་ཞིནམ་ལས་སེང་བློན་ཟེར་སླབ་མི་ལགས་པས། ད་ག་མ་ར་ཁྱོད་ཟེར་ཏེ་ཁོ་གིས་བཀྱོན་ཏེ་ཨ་ནི་ཁྱོད་སོང་ཞིནམ་ལས་དེ་ལས་ལོ་རྒྱུས་དྲིས་ཤོག་ཟེར། ག་ཏེ་ལས་འོངམ་ཨིན་མོ། ག་ཏེ་འགྱོ་ནི་ཨིན་མོ་ཟེར། ཡང་དམག་ཨིན་ན་ཟེར། ཡང་ཚོང་རྐྱབ་མི་ཨིན་ན་ཟེར། ཡང་གཉེན་འདོམས་མི་གི་ཨིན་ན་ཟེར། ཨ་ནི་སྦེ་དྲིས་ཟེར། བདུད་ཀྱི་རི་བྱང་ཀླུ་བཙན་ནང་ལས་མར་བྱང་ལས་མར་འོང་མི་གི་བདུད་ཀྱི་རིགས་འདི་ཚུ་ཨིན་པ་ཅིན་ཏེ་ལོ་རྒྱུས་སོ་སོ་ཨིན་པས་ཟེར། དེ་མེན་པ་ཅིན་ག་དང་ག་ཨིན་ཟེར་ཅི་རུང་ར་ལམ་འདི་ནང་ལས་མར་འོང་དགོ་པའི་གི་དོན་དག་ར་མེད་ཟེར། ད་ལྟོ་ཚུན་ཚོད་ཀྱི་ནང་ལུ་ ཨ་ནི་གི་ས་གོ་ནང་སྡོད་དེ་གི་སྦེ་རྩྭ་མ་ཧེ་ཟེར་མེདཔ་བཏང་ད་ཡི། ཤིང་མ་ཧེ་ཟེར་མེདཔ་བཏང་ད་ཡི། ཆུ་མ་ཧེ་ཟེར་མེདཔ་བཏང་ད་ཡི་ཟེར། ད་དེ་འབད་ནི་དེ་གིས་རྩྭ་ལུ་རྩྭ་གི་རིན་དགོ་ཟེར་སླབ་ཤིག་ཟེར། ཆུ་ལུ་ཆུ་གི་རིན་དགོ་ཟེར། ད་ཨ་ནི་བཟུམ་སྦེ་ཁྱེད་ཀྱིས་མེདཔ་བཏང་བཏང་མི་འདི་ཚུ་གི་ཨ་ནི་རིན་འདི་ཚུ་ཆ་ཚང་སྦེ་སྤྲོད་དགོ་ཟེར། ད་འདི་ནང་ལུ་གཡུས་འདི་ནང་ལུ་དཔོན་ཡོད་ཟེར། དེ་འབད་ནི་དེ་གིས་གཏམ་དང་ལོ་རྒྱུས་སླབ་ནི་ཡོད་པ་ཅིན་ཕྱག་མཇལ་དང་བཅས་པའི་འབུལ་བ་དང་བཅས་པའི་གི་ཐོག་ལས་སྦེ་དེ་ལས་ཏེ་ནཱ་སྐུ་མདུན་ལུ་བཅར་བར་ཤོག་ཟེར་ཨ་ནི་སྦེ་སླབ་ཟེར། ག་དེམ་ཅིག་སྦེ་དེ་ཚུ་གི་གཏམ་དང་ལོ་རྒྱུས་འདི་ཚུ་མེད་པར་སྦེ་དེ་སྦེ་ར་དོ་རུང་ཨ་ནི་བཟུམ་སྦེ་ར་འབད་སྡོད་ནི་ཨིན་ཟེར་བ་ཅིན་ཏེ་འགྱོ་མི་བཏུབ་སྨ་རེ་ཟེར་སླབ་ཟེར། ང་གངས་ཀྱི་སེང་གེ་བཟུམ་སྦེ་མཆོང་ཆོག་ཆོག་སྦེ་ཡོད་སྨ་རེ་ཟེར། དེ་ལས་ནགས་ཚལ་སྦུག་གི་སྟག་བཟུམ་སྦེ་ནགས་ཚལ་སྦུག་གི་སྟག་བཟུམ་སྦེ་ངར་ཆོག་ཆོག་སྦེ་ཨ་ནི་སྦེ་ཡོད་ཟེར། སེང་གེ་མཆོང་ན་མཆོང་ནི་ཨིན་ཟེར། དེ་ལས་སྟག་མོ་ངར་ན་ངར་ནི་ཨིན་སྨ་རེ་ཟེར། ངེ་གི་ལག་པར་ཡོད་ཟེར། དེ་བཟུམ་སྦེ་ང་ཨ་ཁུ་ཁྲོ་ཐུང་ངེ་ཁྲོ་བ་ཅིན་ཏེ་ཟ་བ་ཅིན་ཟ་དགོ་དེ་འདི་ཨིན་ཟེར། ཁྱེད་ཀྱིས་མ་ཉན་པ་ཅིན་ང་གླིང་གི་དཔའ་བརྟུལ་འདི་ཚུ་བསྡུ་ཞིན་ན་སྦེ་དམག་གི་བཀོད་རྒྱ་བཏང་ཞིན་ན་སྦེ་ཁྱེད་ཀྱི་སྒར་འདི་རྩ་བ་ལས་ར་མ་བཞག་པར་གཏོར་བཏང་ནི་ཨིན་ཟེར། ད་འདི་ནང་གི་གཙོ་བོ་འདི་ག་ཨིན་ན། དཔོན་ཨིན་རུང་ཨིན། རྒྱལཔོ་ཨིན་རུང་ཨིན། འདི་ནང་གི་གཙོ་བོ་ཅིག་འོང་། ཨ་ནི་གཙོ་བོ་འདི་ག་ཨིན་རུང་བཟུང་ཞིན་ན་སྦེ་བརྡུང་ནི་ཨིན་སྨ་རེ་ཟེར། འདི་ནང་ལུ་ཕོ་རྒོད་པོ་ཕོ་དཔའ་བོ་ཨ་ནི་བཟུམ་ཡོདཔ་བཟུམ་ཅིག་འབད་བ་ཅིན་ག་ཨིན་ཟེར་ཅི་རུང་ར་ཏེ་ཐག་པ་གིས་དཀྲིས་ཞིན་ན་སྦེ་བསྡམས་ཞིན་ན་སྦེ་ལགཔ་སྤར་ནི་ལགཔ་ར་བཏོག། ཁ་སྤར་ནི་ཁ་ར་དེ་ལས་ཏེ་ནག་རུམ་རྐྱབ་ནི་ཨིན་ཟེར། ད་ཨ་ནི་བཟུམ་སྦེ་སླབ་ཟེར། དེ་ནང་ཡོད་མི་གི་སྒར་འདི་ཚུ་ག་ར་མི་གི་རོ་གིས་བཀང་། གཤོང་འདི་ཚུ་ག་ར་ཁྲག་གིས་བཀང་། ད་ཨ་ནེམ་ཅིག་འབད་མ་ཚུགས་པ་ཅིན་ད་སྲིད་པའི་རྒྱལ་མོ་དཔང་ཨིན་སྨ་རེ་ཟེར། ད་བསྟན་སྲུང་ཨ་སྲི་རྒྱལ་མོ་གི་དཔང་ཨིན་ཟེར། ད་ཨ་ནི་བཟུམ་སྦེ་ཏེ་ཆོས་ཁོ་ཨ་ཁུ་ཁྲོ་ཐུང་ཁོ་ར་སྟོན་པའི་གི་ཆོས་སྐྱོང་འདི་ཚུ་མི་ཨིན་པས། ཨ་ནི་འདི་ཚུ་དཔང་པོ་བཙུགས་ཞིན་ན་སྦེ་ང་གིས་ཁྱེད་ཆ་ཁྱབ་ཐལ་བར་བརླག་ནི་ཨིན་སྨ་རེ་ཟེར། ཨ་ནི་སྦེ་སླབ་ཟེར། ད་ཨ་ནི་སྦེ་སླབ་ཞིན་ན་སྦེ་དེ་གི་དོན་དག་འདི་དེ་གི་ནཱ་ལས་ཡར་སླབ་མི་འདི་ཡར་འཕྲོད་འབད་འབད་ཟེར། དེ་ལས་ཡར་ལས་མར་གྱི་ལན་འདི་ནཱ་ཁྱོད་ཀྱིས་ཀྲིག་ཀྲི་སྦེ་མ་འོང་གོ་སྨ་རེ་ཟེར། ཁྱོད་མངགས་པའི་གི་ཕོ་ཉ་ཨིན་ཟེར། ནཱ་ལས་བཏང་མི་གི་མི་ཨིན་སྨ་རེ་ཟེར། བཏང་མི་གི་མདའ་ཨིན་ཟེར། རྐྱབ་པའི་གི་མདའ་འདི་གིས་སྦ་ཁ་ཕོགཔ་སྦེ་ར་འབད་དགོ་ཟེར། མངགས་པའི་གི་མི་འདི་གིས་བཏང་མི་གི་ཕོ་ཉ་འདི་གིས་དོན་དག་ཆོདཔ་སྦེ་ར་འབད་དགོ་སྨ་རེ་ཟེར། ད་ཨ་ནི་སྦེ་ཡར་ལུ་བློ་ག་དེ་སྦེ་སླབ་ནི་ཨིན་ན་གུ་དེ་སྦེ་སླབ་ནི་ཨིན་ན་ཁྱོད་ར་གིས་ཤེས་ཟེར། དེ་འབད་ནི་འདི་གིས་ཁྱོད་ད་རེས་ཕོ་ཉ་སྦེ་བང་ཆེན་སྦེ་ཁྱོད་ལུ་འོས་འབབ་ཡོད་དེ་སྦེ་བཏང་མི་ཁྱོད་བདུད་ཀྱིས་བཏང་སྟེ་གི་སྦེ་མེན་པར་དུར་ཁྲོད་ལས་ར་ཏེ་རྒྱུག་སྟེ་གི་སྦེ་སོང་ཟེར། ཏེ་ཡབ་སེང་བློན་འདི་ཏེ་མགུ་ཏོ་ཡང་དཀརཔོ་ཐལ་ལོ་རྒས་སོང་ནི་འདི་གིས་ཏེ་གཟུགས་ཁར་གོ་ལ་མང་ཤོས་ར་དཀརཔོ་འདི་ར་ད་ཨ་ནི་སྦེ་གྱོན་ཏེ་སྦེ་བཞུགས་དོ་ནི་མས་པ། ཨ་ནི་འབད་ནི་འདི་གིས་སྤྲིན་དཀརཔོ་རླུང་གིས་འབག་སྟེ་འབག་སྟེ་གི་སྦེ་ཚ་ཉེ་དོན་སོང་ཟེར། ད་ཨ་ནི་སྦེ་ཏེ་ཨ་ཁུ་ཁྲོ་ཐུང་གིས་གླུ་ཅིག་དེ་སྦེ་བཏང་ཡི་ཟེར་ཨིན་མས་ལགས། ཨོཾ་མ་ཎི་པདྨེ་ཧཱུྃ། ཨ་ནི་སྦེ་གླུ་འདི་རྫོགསཔ་ད་ལུ་ད་དེ་ལས་ཏེ་ཡབ་སེང་བློན་འདི་གིས་ཨ་ཁུ་ཁྲོ་ཐུང་གི་བཀའ་ལྟར་དུ་སྦེ་དེ་ལས་རོགས་ཁོ་རའི་གི་དེ་ལས་རྟ་འདི་ལུ་སྒ་ཆས་རྐྱབ། རྟ་གི་སྲབ་དང་འདི་ཚུ་ཀྲིག་ཀྲི་སྦེ་བློ་འདི་ཚུ་འཐེན། དེ་ལས་དེ་ཁར་ལུ་དེ་ལས་ཏེ་བེ་རི་དཀརཔོ་ཅིག་གི་གོ་ལ་ཅིག་གྱོན། ཞྭམོ་དཀརཔོ་ཅིག་བཙུགས། དེ་ལས་ཏེ་དར་གྱི་ཕད་གོར་ཅིག་དཀརཔོ་ཅིག་གིས་བརྒྱན་སྦེ་འབད་ཞིནམ་དེ་ཁར་ལུ་ཁོ་རའི་གི་གྱི་ཅུང་རལ་གྲི་གུ་ཟི་ཟེར་མི་འདི་ཨ་སྦེ་འབད་ཞིནམ་དེ་ལས་ཏེ་ཁོ་རའི་གི་རྟ་འདི་ཁར་ལུ་དལ་ཞིང་ཐེངས་མ་ཅིག་བླུགས་སྦེ་ཤུགས་སྦེ་རྟ་རྒྱུག་བཏང་སྟེ་གི་སྦེ་དེ་ལས་ཏེ་སོང་ཡི་ཟེར་ཨིན་པས་ལགས། དེ་ལས་ནཱ་ལས་རིམ་པ་བཞིན་དུ་གི་སྦེ་སོང་སྟེ་གི་སྦེ་ད་དེ་ལས་ལྟཝ་ད་འབད་བ་ཅིན་ཏེ་སྒར་འདི་ད་ཨ་ནི་སྦེ་འདུག་ཟེར་སྨོ་ལགས། ཏེ་གནམ་མེད་ས་མེད་འཇིགས་སྐྲག་དང་བཅས་པ་སྦེ་མནོ་བསམ་བཏང་རུང་བཏང་མ་ཚུགས། སེམས་ཀྱིས་བདག་མ་ཟིན་མི་གི་སྦེ་ད་ཨ་ནི་སྦེ་ཏེ་འོང་ས་སྡོད་ས་མཐོངམ་ད་ལུ་དེ་ལས་ཏེ་སྒར་འདི་མཐོང་མ་མཐོང་ཅིག་ཁ་ལས་རྟ་འདི་ཡར་ཅིག་ཅིག་ལྷོད་སྦེ་འབད་ཞིནམ་དེ་ནཱ་ལས་སྦེ་རིམ་པ་བཞིན་དུ་གི་སྦེ་ད་ཨ་ནི་དེ་ལས་ཏེ་སྒར་འདི་གི་སྦོ་ལོགས་ཁ་ལུ་དེ་ལས་ཏེ་ལྷོདཔ་ད་ལུ་དེ་ལས་ཏེ་བློ་གོ་ཅིག་རྩེ་ཅིག་ཁ་ལུ་ད་ཨ་ནེམ་ཅིག་ཁ་ལུ་ལྷོད་པའི་སྒང་ལས་དེ་ལས་ནཱ་ལས་ནཱ་གི་སྒར་འདི་ནང་ལས་དཔོན་གེ་སར་རྒྱལཔོ་འདི་ཏེ་གཟིགས་བཞུགསཔ་ཨིན་པས་ཏེ། ད་ཨ་ནི་འབདཝ་ད་ལུ་གཟིགས་བཞུགསཔ་ད་ལུ་ཏེ་ཕར་ལས་ཚུར་བྱོན་མི་འདི་དེ་ལས་ཏེ་ཁོ་རའི་གི་ཡབ་སེང་བློན་ཟེར་མི་འདི་ཨིནམ་མཁྱེན་ཞིནམ་ལས་འབད་ཞིནམ་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ སྦེ་བཀའ་གནང་ཡི་ཟེར་མས། ཨ་ཕ་ལས་འོང་མི་གི་མི་འདི་གི་རྟ་མགུ་ཏོ་ཁ་གི་ཞྭམོ་དེ་ལས་གཟུགས་ཁ་གི་ཆས་ག་ཅི་ལུ་བལྟ་ས་ཅི་རུང་ར་ཡབ་སེང་བློན་འདི་ཨིནམ་བཟུམ་ཅིག་འདུག་ཟེར། ད་ཡབ་སེང་བློན་འདི་བཟུམ་ཅིག་འབད་བ་ཅིན་དེ་ལས་ཏེ་ལོ་རྒས་སོང་རུང་ལོ་རྒས་སོང་ཟེར་ཅི་རུང་ར་བློ་གནམ་མེད་ས་མེད་སྙིང་སྟོབས་ཆེ་དྲགས། དེ་ལས་ཏེ་དགྲ་ཡི་གཤེད་ལུ་ངོམ་ནི་གནམ་མེད་ས་མེད་མི་ཁུངས་ཤུགས་ཆེ་དྲགས། མི་གནམ་མེད་ས་མེད་སྙིང་སྟོབས་ཆེ་དྲགས་ཅིག་ཨིན་ཟེར། ཁོ་གིས་གླུ་འདི་ཏེ་སྦ་གསང་མེད་པར་སྦེ་བཏང་འོང་ཟེར། གླུ་འདི་བཏང་མི་གང་ལས་ར་ཁོ་གིས་གནམ་མེད་ས་མེད་ཧམ་པ་ཆེ་དྲགས་སྦེ་གནམ་མེད་ས་མེད་སྤོབས་མཐོ་དྲགས་སྦེ་གནམ་མེད་ས་མེད་འཇིགས་སྐྲག་ནང་ལུ་སྦེ་ལང་འོང་ཟེར། ད་ཨ་ནི་གི་ལན་འདི་བློན་པོ་ཆོས་ཉིད་ག་དར་ཆོས་ཉིད་ཁྱོད་ཀྱིས་ལན་འདི་ཁྱོད་ཀྱིས་བཏང་ཤིག་ཟེར། ད་གླུ་འདི་གི་དོན་དག་འདི་ག་ཅི་ཚང་དགོཔ་སྨོ་ཟེར་བ་ཅིན་ཕྲང་མ་སླབ་པར་འབད་ཞིན་ན་སྦེ་ཏེ་སྤྱི་དཔོན་སེང་བློན་ཁོ་རའི་གི་ཉམས་སད་ནི་དང་ཁོ་གི་ཕོ་ཚོད་བལྟ་ནི་གི་དོན་དག་ལུ་ཏེ་གླུ་འདི་དེ་སྦེ་སླབ་ཤིག་ཟེར། གླུ་འདི་གི་དོན་དག་འདི་བདུད་ཀླུ་བཙན་འདི་དང་གླིང་གེ་སར་རྒྱལཔོ་གཉིས་འདི་ཏེ་ད་དཀརཔོ་དང་གནགཔོ་གཉིས་གཅིག་ཁར་སླ་བསྲེ་རྐྱབ་དོ་བཟུམ་སྦེ་ད་བདུད་དང་ལྷ་གཉིས་མཐུན་ལམ་གྱི་ཐོག་ལས་སྦེ་དེ་ལས་ཏེ་དམག་དྲངས་ཏེ་གི་སྦེ་དེ་ནང་ལུ་ཏེ་འོང་ཡི་ཟེར། དེ་ནང་ཡོད་མི་གི་སྒར་འདི་ཨ་ནི་གླིང་གེ་སར་དང་བདུད་ཀླུ་བཙན་གཉིས་ལྟོ་ཚང་ཕྱེ་སྟེ་གི་སྦེ་དེ་ལས་ཏེ་བདུད་ཀྱི་དམག་འདི་ཚུ་འཁྱིད་དེ་གི་སྦེ་ཏེ་ཨ་ནི་ནང་ལུ་ཡོད་ཟེར་གྱི་ལོ་རྒྱུས་འདི་ཚུ་དེ་ལས་ཨ་ནི་སྦེ་སླབ་སྨ་རེ་ཟེར་བཀའ་གནང་སྦེ་འབད་ཞིནམ་ཏེ་དེ་ཅིག་གི་བར་ན་ལུ་ཡབ་སེང་བློན་འདི་དེ་ལས་ཏེ་ཆུ་ཅིག་ཡོད་དོ་མས་བར་ན་ཁོ་ལུ། ད་ཨ་ནི་གི་ཕར་གྱི་ལོགས་ལས་སྦེ་ཚུར་སྦེ་འབད་ཞིནམ་ཏེ་སྐྱིད་གོ་ཅིག་ཁར་འགྱོ་ཞིནམ་དེ་ལས་ཏེ་ལྷོདཔ་ད་ལུ་དེ་ལས་སྒར་འདི་དེ་ནང་ལས་དེ་ལས་ཏེ་བློན་པོ་ག་དར་ཆོས་ཉིད་འདི་གིས་དེ་ལས་ཚུར་གདོང་ཁར་ཐོན་སྦེ་འབད་ཞིནམ་ཏེ་སྡོདཔ་ད་ལུ་ཏེ་ཡབ་སེང་བློན་འདི་གིས་ཏེ་ཁོ་རའི་གི་རྟ་འདི་ཁ་ལས་ཏེ་ཚར་ཅིག་ཡར་དྲངས་སྦེ་འབད་ཞིནམ་གཟུགས་ཚར་ཅིག་བདེ་བཟང་སྦེ་འབད་ཞིནམ་ཏེ་ནཱ་ལས་ཕར་དེ་སྦེ་སླབ་ཅི་ཟེར་ཨིན་པས་ལགས། ཡ་ཁོ་རེ་ཟེར། ཁྱེད་དེ་ནང་ལུ་ལམ་མེད་ས་ལས་མར་ལམ་བཟོ་འོང་མི། ས་གོ་མེད་ས་ལས་མར་ས་གོ་སྟོན་ཏེ་འོང་མི་གི་ཁྱེད་ཆ་ཁྱབ་ཨ་ནི་སྦེ་ག་ཟེར་མི་འདི་ཨིན་སྨོ། ག་ཏེ་ལས་འོངམ་ཨིན་སྨོ་ཟེར། ཁྱེད་ས་འདི་ནང་ལུ་སྡོད་ཆོག་པའི་གི་གནང་བ་ག་ལས་ཐོབ་ཐོབ་སྨོ་ཟེར། ས་འདི་ནང་ལུ་སྡོད་ཆོག་པའི་གི་དེ་ལས་ཏེ་ཡི་གུ་བཟུམ་ཅིག་ཏེ་ག་གིས་སྦེ་དེ་ལས་གནང་གནངམ་སྨོ་ཟེར་ཁྱེད་ལུ། ཁྱེད་དེ་བཟུམ་གྱི་བྱ་བ་ག་ཅི་སྦེ་སྒྲིག་དགོཔ་སྨོ་ཟེར་ཞིནམ་ད་དེ་ལས་ཏེ་སྤྱི་དཔོན་གྱིས་ཏེ་དགུང་ལོ་བགྲེས་སོང་ནི་དེ་གིས་ཏེ་བློ་འདི་ལྷོད་སུ་ཅིག་སྦེ་གླུ་འདི་ལྷོད་སུ་ཅིག་སྦེ་ཏེ་ཁོ་གིས་ཨ་ནཱ་ལས་ཕར་གླུ་ཅིག་བཏང་ཡི་ཟེར་མས། ཨོཾ་མ་ཎི་པདྨེ་ཧཱུྃ། ལྷ་གསོལ་ལོ་མཆོད་དོ་གླིང་གི་ལྷ། གླུ་འདི་ལམ་སྣ་དྲང་བར་གསོལ། ཟེར་ས་འདི་ས་ངོ་མ་ཤེས་བཟུམ་ཅིག་འབད་བ་ཅིན་སྲིབ་ཆེན་ཁོ་མོ་རོང་མདའ་ཟེར་མི་འདི་ནང་ཨིན་ཟེར། ད་དེ་ནང་ལུ་གནམ་མེད་ས་མེད་རྩ་ཆེན་ཏེ་ས་ཁག་ཆེ་ཏོག་ཏོ་ཅིག་གི་ས་གོ་ཅིག་ཨིན་ཟེར་སླབ་མས། ཏེ་ང་དང་ང་ངོ་མ་ཤེས་པ་ཅིན་ང་གླིང་སྟག་རོང་དཔོན་གྱི་འོག་ལས་མི་གོ་ཆོདཔ་རྐངམ་མགྱོགས་དྲགས་ལགཔ་གནམ་མེད་ས་མེད་མགྱོགས་དྲགས་ཨ་ནི་གི་མི་ཅིག་ང་ཨིན་སྨ་རེ་ཟེར་སླབ་མས། ད་ཆུ་ཕར་གྱི་ལོགས་ལུ་སྡོད་མི་གི་སྒར་བཅག་སྟེ་གི་སྦེ་སྒར་སྟོབས་ཤུགས་ཅན་གྱི་སྒར་སྒར་སྦོམ་སྦེ་བཅག་སྡོད་མི་གི་སྒརཔ་ཁྱོད་ཟེར་སླབ་མས། ཁྱོད་ས་ཕྱོགས་ག་ལས་འོངམ་སྨོ་ཟེར། དེ་ལས་གཡུས་ག་ཏེ་ཟེར་མི་འདི་ཁར་འགྱོ་ནི་ཨིན་ཟེར། ལམ་མེད་ས་ལས་མར་ལམ་སྤེལ་ཏེ་གི་སྦེ་འོང་དགོ་མི་གི་དོན་དག་ག་ཅི་སྨོ་ཟེར། ཐང་གི་སྦུག་ལུ་དེ་ལས་ཏེ་དམག་ཨ་ནི་སྒར་ཏེ་ཚོ་འཁྱིད་དེ་འཁྱིད་དེ་གི་སྦེ་དེ་ལས་ཏེ་སྡོད་དགོ་པའི་གི་རྒྱུ་མཚན་ག་ཅི་སྨོ་ཟེར་སླབ་མས། ཧེ་མ་གི་དུས་ཚོད་ནང་ལུ་ཨ་ནི་འདི་ནང་ལུ་སྒར་བཏབ་སྡོད་མི་ཆོག། སྒར་བཏབ་སྡོད་པའི་གི་ལོ་རྒྱུས་མེད་པ་ཡ། ཏེ་སྒར་བཏབ་སྡོད་སའི་གི་ས་གོ་ཡང་མེད་ཟེར། ཁྱེད་ཆ་ཁྱབ་འདི་ནང་ཁྱེད་ཆ་ཁྱབ་འདི་ནང་ག་ཅི་ཨིན་ཟེར་སྒར་བཏབ་སྟེ་གི་སྦེ་སྡོད་དགོཔ་སྨོ་ཟེར། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར། རྩ་བ་འདི་དུག། སྡོང་པོ་འདི་དུག་འབད་བ་ཅིན་དེ་ལས་སྐྱེས་པའི་གི་ཤིང་གི་ལོ་མ་དང་དེ་ལས་ཤིང་གི་འབྲས་བུ་དེ་ལས་ག་ཅི་བཟུམ་ཅིག་འབད་ཟེར་ཅི་རུང་ར་ལེགས་ཤོམ་ཅིག་ཨིན་ཟེར་གྱི་ལོ་རྒྱུས་མེད་སྨ་རེ་ཟེར་སླབ་མས། འགོ་བཙུགས་པའི་སྒང་ལས་ར་ཕུང་བཟོ་ནི་མི་འོང་ཟེར་སླབ་པའི་ལོ་རྒྱུས་མས། འགོ་ཕུང་གི་བཙུགས་པ་ཅིན་མཇུག་ཡང་ཕུང་གི་འདུག་ཨིན་ཟེར། དཔེ་ཨ་ནི་དཔེ་ཤིང་འདི་གི་རྩ་བ་དང་ར་ཏོ་སྡོང་པོ་དེ་ག་ར་དུག་འབད་བ་ཅིན་དེ་ཁ་ལས་སྐྱེས་པའི་གི་ཏེ་མེ་ཏོག་དང་དེ་ཚུ་འབྲས་བུ་དེ་ཚུ་ག་ར་དུག་སྦེ་ར་ཐོན་འོང་སྨ་རེ་ཟེར། ད་དེ་ནང་གི་ས་གོ་དེ་ནང་གི་སྲིབ་ཆེན་ལུང་པ་ཟེར་མི་འདི་ནང་ལུ་དེ་ལས་འགྱོ་དགོ་མནོ་རུང་དེ་ལས་ཏེ་འགྱོ་ཆོག་ཆོག་མེད་ཟེར། ཕྲང་ཕྲང་ས་ར་སྡོད་དགོ་མནོ་རུང་སྡོད་ཆོག་ཆོག་གི་ས་གོ་ཅིག་མེད་ཟེར། དེ་ནང་ལུ་ས་གོ་གནམ་མེད་ས་མེད་རྩ་ཅན་དང་གལ་ཆེན་ཅིག་སྦེ་བརྩིཝ་ཨིན་ཟེར། དེ་ནང་ལས་མར་ཁྱེད་ཆ་ཁྱབ་ལམ་མེད་ས་ལས་མར་ལམ་སྤེལ་ཏེ་འོང་དགོ་མི་གི་དོན་དག་ག་ཅི་སྨོ་ཟེར། སྒར་བཏབ་མ་ཆོག་པའི་གི་ས་གོ་ནང་ལུ་སྒར་བཏབ་སྡོད་དགོ་མི་གི་དོན་དག་ག་ཅི་སྨོ་ཟེར། ཁྱེད་གནམ་མེད་ས་མེད་མི་ཧམ་པ་ཅན་མི་གནམ་མེད་ས་མེད་སྤོབས་ཆེ་དྲགས་ཅིག་ཨིན་པས་སྨ་རེ་ཟེར། ཁྱེད་ཀྱིས་འབད་བཞག་བལྟ་བ་ཅིན་འཕྲལ་དང་མྱུར་དུ་ར་ཁྱེད་ཀྱི་སྲོག་འདི་ཁྱོད་ར་གིས་འགྱང་ནི་གི་ཉེན་ཁ་འདུག་ཟེར། ད་ག་དེ་སྦེ་ཨིན་རུང་ར་ཁྱེད་གུར་ལེ་ཤ་སྤུབ་འདུག། གུར་ཆེན་འདི་ཚུ་གི་ནང་ན་ལུ་དཔོན་ག་ཟེར་མི་འདི་ཡོདཔ་སྨོ། ཁྱེད་ཆ་ཁྱབ་ཀྱི་འགོ་དཔོན་ག་ཟེར་མི་འདི་ཡོདཔ་སྨོ་ཟེར། གུར་ཆུང་ཚུ་གི་ནང་ན་ལུ་ཏེ་གྱངས་ཁ་རྐངམ་བཟུམ་སྦེ་འདུག། དེ་གི་ནང་ན་ལུ་དམག་ཡོདཔ་ཨིན་ན་ཟེར། དམག་ཡོད་པ་ཅིན་དམག་ག་དེ་སྦེ་ཡོདཔ་སྨོ་ཟེར། རྟ་ག་དེ་སྦེ་ཡོདཔ་སྨོ་ཟེར། ད་ཨ་ནི་སྦེ་ག་དེ་སྦེ་ཨིན་ཟེར་ཅི་རུང་ར་དེ་ཚུ་མར་ཐོན་ཞིནམ་ལས་ལོ་རྒྱུས་སླབ་ཤིག་ཟེར། རྩྭ་ལུ་རྩྭ་ཉན་དགོ་ཟེར། རྩྭ་གི་རིན་དགོ། ཤིང་ལུ་ཤིང་གི་རིན་དགོ། ཆུ་ལུ་ཆུ་གི་རིན་དགོ་སྨ་རེ་ཟེར། ཁྱེད་ཆ་ཁྱབ་ཀྱིས་དེ་ནང་ལུ་མེ་སྤར་ས་འདི་ཚུ་བརྐོ། ད་ཨ་ནི་སྦེ་དོན་དག་ག་ནི་མེད་པར་ད་ཨ་ནི་སྦེ་སྡོདཔ་ཨིན་པས། དེ་སྦེ་སྡོད་ཆོག་ཆོག་མེད། ཡུལ་འདི་གི་བདག་པོ་འདི་སྟག་རོང་དཔོན་ཨིན་ཟེར། སྟག་རོང་དཔོན་ཁྲོ་ཐུང་ཨིན། ཨ་ནི་ཁྱེད་ཆ་ཁྱབ་ཀྱིས་སྟག་རོང་དཔོན་ཁྲོ་ཐུང་གི་དེ་རུ་སྐུ་མདུན་ལུ་བཅར་ཞིནམ་ལས་ཕྱག་དབང་བཅར་ཕྱག་འཚལ་འབུལ་བ་འདི་ཚུ་ཕུལ་ཞིནམ་ལས་འབད་ནི་གི་དོན་དག་ལུ་ད་ལྟོ་ར་ཐོན་ཤོག་ཟེར་གྲ་སྒྲིག་རྐྱབ་ཟེར། ཏེ་དེ་ནང་གི་ཕྱག་དབང་བཙུགས་ནི་གི་དེ་ལས་འགན་ཁུར་འདི་ཏེ་ང་ར་གིས་འབག་གེ་ཟེར། ད་ད་ལྟོ་ར་ཁྱེད་ར་ཆ་ཁྱབ་དང་གཅིག་ཁར་སྦེ་དེ་ལས་ཨ་ནི་སྦེ་ཕར་ལུ་ཏེ་ལོ་རྒྱུས་སླབ་པར་འགྱོ་འོང་ཟེར། ད་ངེ་གི་གླུ་འདི་ཏེ་ཚིག་དང་དོན་ལུ་དེ་ལས་ཏེ་འཇམ་ཏོང་ཏོ་སྦེ་སླབ་ད་ཁྱེད་ཆ་ཁྱབ་ཀྱིས་མ་ཉནམ་བཟུམ་ཅིག་འབད་བ་ཅིན་སེང་གེ་མཆོང་ན་མཆོང་ནི་ཨིན་སྨ་རེ་ཟེར། སྲོག་ཅན་སྲོག་ཆགས་གཅོད་ནི་ཨིན་ཟེར། དེ་ལས་ཏེ་སེང་གེ་མཆོང་པ་ཅིན་མཆོང་ཆོག་ཆོག་ཡོད། སེང་གེ་མཆོང་པ་ཅིན་དེ་ལས་ཏེ་ཁྱེད་རི་དྭགས་འདི་ཚུ་གི་སྲོག་གཅོད་ཐག་ཆོད་པའི་ཅིག་ཨིན་སྨ་རེ་ཟེར། སྟག་མོ་ངར་ན་ངར་ནི་ཨིན་ཟེར། སྟག་ངར་བ་ཅིན་ངར་ཆོག་ཆོག་སྦེ་ཡོད་སྨ་རེ་ཟེར། སྟག་ངར་བ་ཅིན་ཁྱེད་ཆ་ཁྱབ་ཀྱི་ལུས་འདི་སྟོང་སྨ་རེ་ཟེར། ཤ་ཚུ་ཐ་མ་ལྡན་དགོ་ཟེར། ཨ་ནི་བཟུམ་སྦེ་དཔོན་ཁྲོ་ཐུང་འདི་ཁྲོ་བ་ཅིན་སྒོམ་ཁྲེལ་བ་ཅིན་ཁྲོ་ཉིབ་ཐེར་བ་རེ་ཨིན་སྨ་རེ་ཟེར། སྟོང་གསུམ་གྱི་སྟོང་ཆེན་པོ་འཇིག་རྟེན་གྱི་ཁམས་ཟེར། ཡང་ཅིན་དེ་ནང་གི་ས་གོ་འདི་ག་ར་དམག་གིས་བཀང་ཞིནམ་ལས་ཁྱེད་གཙོ་བོ་ག་ཨིན་མི་འདི་བསད་བཞག་འོང་སྨ་རེ་ཟེར། དེ་ནང་ལས་ཀྱི་ཕོ་དཔའ་བོ་དང་ཕོ་རྒོད་པོ་ག་ཨིན་མི་འདི་ཚུ་བརྡུང་ཞིནམ་ཐག་པ་གིས་བསྡམས་ཞིནམ་ལས་དེ་ལས་དེ་སྦེ་འཁྱིད་ནི་ཨིན་སྨ་རེ་ཟེར། ལགཔ་སྤར་བ་ཅིན་ཏེ་ལག་པའི་གི་བྱང་ཆ་ར་རྐྱབ་ནི་ཨིན། རྐངམ་སྤར་རྐངམ་གི་བྱང་ཆ་ར་རྐྱབ་ནི་ཨིན། མདོར་བསྡུ་བ་ཅིན་ཁྱེད་ཀྱི་སྒར་འདི་དེ་ལས་ཏེ་རྩ་མེད་ར་བཟོ་འོང་ཟེར། དེ་འོ་འདི་དེ་སྦེ་མ་འབདཝ་ལས་ད་ལྟོ་ལས་ར་ཕར་ཕྱག་དབང་བཅར་སྦེ་དེ་ལས་ཞུ་ནི་ཡོད་པ་ཅིན་ཞུ་ཟེར། ཐ་མ་མདའ་དང་མདུང་སྤྲིན་དཀར་དང་དེ་ཚུ་གི་ཁ་ནང་ལས་དེ་ལས་ཏེ་ས་གཞི་རོ་གིས་བཀང་། དེ་ལས་ཏེ་གཤོང་དང་ལུངམ་འདི་ཚུ་ཁྲག་གིས་བཀང་སྦེ་ཁྲག་གི་ཆུ་གིས་བཀང་འོང་སྨ་རེ་ཟེར། ཨ་ནི་སྦེ་སྟག་རོང་དཔོན་ཁྲོ་ཐུང་འདི་གིས་ཕར་ལས་ཚུར་བཀའ་རྒྱ་ཨ་ནི་སྦེ་གནང་དེས་སྨ་རེ་ཟེར། ད་དཔོན་ཁྲོ་ཐུང་གི་བཀའ་རྒྱ་འདི་ཏེ་རི་གཟར་གྱི་རྦབ་བཟུམ་སྦེ་ཨིན་ཟེར། ཏེ་རི་ལས་མར་བབས་པའི་གི་ཆུ་བཟུམ། ཡང་ན་རི་ལས་མར་བབས་པའི་གི་རྡོ་བཟུམ་ཨིན་སྨ་རེ་ཟེར། ཏེ་རི་གཟར་གྱི་ཆུ་དང་རི་གཟར་གྱི་ཏེ་རྡོ་ཚུ་གྱེན་དུ་ལོག་པའི་གི་དཔེ་རྩ་དང་སྤུ་ལས་ར་མི་སྲིད་ཟེར། དཔོན་ཁྲོ་ཐུང་གི་བཀའ་འདི་ཨ་ནི་དཔོན་གྱི་བཀའ་ལུ་འགྱུར་བ་རྩ་དང་སྤུ་ལས་མེད། དེ་འོ་འདི་ཁྱེད་ར་ཆ་ཁྱབ་བསམ་བློ་བཞི་གསུམ་12་བཏང་། བློ་རྩེ་22་བཀོད་དེ་གིས་སྦེ་བསམ་བློ་ཅིག་མནོ་བསམ་ཅིག་ལེགས་ཤོམ་སྦེ་བཏང་ད་ཟེར། མི་ལུས་རིན་པོ་ཆེ་ཟེར་མི་འདི་ཐོབ་ནི་འདི་གསེར་ལས་དཀོན་དྲགས་ཨིན་སྨ་རེ་ཟེར། ད་ཨ་ནི་གསེར་ལས་དཀོན་མི་གི་མི་ལུས་རིན་པོ་ཆེ་འདི་ཐོབ་པའི་སྐབས་ལུ་ཁྱེད་ར་ཆ་ཁྱབ་སྐུ་ཚེ་རིངམོ་སྦེ་སྡོད་པ་ཅིན་མི་དགའ་ག་ཟེར། ཏེ་སྐུ་ཚེ་རིངམོ་སྦེ་སྡོད་པ་མ་དགའ་བ་ཅིན་ཏེ་དེ་གི་ལོ་རྒྱུས་འདི་ཏེ་སོ་སོ་སྦེ་ཐོན་འོང་ཟེར། དེ་སྦེ་མེན། ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ང་བཅས་ཀྱིས་ཧ་མ་གོ་བར་ལུས་སོ་ལོ། ད་དེ་སྦེ་ཕྱག་དབང་བཅར་ཏེ་གིས་སྦེ་གསལ་ཆ་འདི་ཚུ་ཞུ་ནི་བཅར་ནི་འདི་ཚུ་དེ་སྦེ་ཡོད་ཟེར་བ་ཅིན་ད་ཨ་ནི་དེ་འཕྲོ་ལས་ར་འབད་ཟེར། ད་དེ་སྦེ་མེན། ང་བཅས་ལཱ་ཁག་སྦེ་ར་ཕུང་འཚོལ་བ་ཨིན། རྩལ་འགྲན་པ་ཨིན་ཟེར་ཨ་ནི་སྦེ་དེ་ལུ་མནོ་བསམ་བཏངམ་བཟུམ་ཅིག་འབད་བ་ཅིན་ཏེ་དེ་སྦེ་འབད་བ་ཅིན་ལོ་རྒྱུས་སོ་སོ་ཨིན་པས། ཏེ་དེ་གི་རྡོ་ཁ་འདི་དེ་ལས་ཏེ་དེ་གི་ཐོན་འོང་ཟེར་སླབ་མས། རྩལ་འགྲན་ནི་འབདན་རྩལ་འགྲན་ནི་གི་རྡོ་ཁ་འདི་དེ་ལས་ཏེ་རིམ་པ་བཞིན་དུ་ར་ཐོན་འོང་། ཏེ་ལོ་རྒྱུས་སོ་སོ་ཨིན་པས། ཏེ་འདི་མེན་པ་ཅིན་ཏེ་ཕྱག་དབང་བཅར་ཞུ་ནི་ཡོད་རུང་ཞུ་འབད་བ་ཅིན་དྲག་འོང་ཟེར། ཁྱེད་དེ་ནང་ཡོད་མི་གི་ཧམ་མཐོ་དྲགས་ཀྱི་སྒརཔ་ཧམ་མཐོ་དྲགས་སྤོབས་མཐོ་དྲགས་ཀྱི་སྒརཔ་ཆ་ཁྱབ་ཀྱི་སེམས་ཁར་བཞག་སྨ་རེ་ཟེར། ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་གླུ་འདི་ད་ཨ་ནི་སྦེ་བཏངམ་ད་ལུ་ད་ཏེ་བློན་པོ་ཆོས་ཉིད་འདི་གིས་ཏེ་དེ་གི་ལན་འདི་དེ་སྦེ་སླབ་ཅི་ཟེར་མས། ཡ་ཁོ་རེ་ཟེར། ཁྱོད་མི་ཨ་རྒས་མི་རྒས་ཤོས་གནམ་མེད་ས་མེད་ཧམ་པ་ཅན། ཅིག་ཨིན་པས་ཟེར། ཁྱོད་མི་རྒན་མི་རྒས་ཤོས་ཀྱི་མི་ཨ་རྒས་ཀྱི་ཧམ་པ་ཐོབ་དྲགས་ཀྱི་གླུ་འདི་གི་དོན་དག་འདི་ལ་གླུ་འདི་ཚུ་ང་གིས་གོ་ཡི། དོན་དག་ང་གིས་ཤེས་ཅི་ཟེར་ཧ་གོ་ཡི་ཟེར། ང་བཅས་ས་གཞི་འདི་ལུ་སྒར་བཏབ་འོང་མི་འདི་ང་བཅས་འགྱུར་བ་མེད་ཟེར། གནམ་སྔོནམ་བཟུམ་སྦེ་ག་དེ་སྦེ་མ་ཟེར་གུ་དེ་སྦེ་སླབ་རུང་ར་དེ་ནང་བཏབ་པའི་སྒར་འདི་ལུ་འགྱུར་བ་རྩ་ལས་མེད་སྨ་རེ་ཟེར་སྦེ་ཞུ་ནི། ད་དེ་ལས་འདི་བློན་པོ་ག་དར་ཆོས་ཉིད་འདི་གིས་གླུ་ཅིག་བཏང་ཡི་ཟེར་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད་ཟེར། ད་ཐ་ལ་གླུ་ཡི་ལེན་ལུགས་རེད་ཟེར་ཨིན་པས། ཤར་མི་འགྱུར་རི་བོ་རྩེ་ལྔ་ནས། སྐུ་མི་འགྱུར་འཕགས་པ་འཇམ་དཔལ་བཞུགས་ཟེར། ཐུགས་མི་འགྱུར་ཡེ་ཤེས་འཁྱིལ་པ་ལ། རྩལ་མི་འགྱུར་འཇམ་དཔལ་རིགས་ལྔ་ཤར། ཡིད་མི་འགྱུར་དད་པས་གསོལ་བ་འདེབས་ཟེར། ད་འཕགས་པ་འཇམ་དཔལ་དབྱངས་རིགས་ལྔ་ལུ་ཏེ་སེམས་དད་པ་གི་ཐོག་ལས་སྦེ་གསོལ་བ་བཏབ་དོ་ཟེར་སླབ་མས་ལགས། ཏེ་ཐུགས་རྗེས་གཟིགས་ཟེར་འཕགས་པ་རྗེ་བཙུན་འཇམ་དཔལ་དབྱངས་ལུ་གསོལཝ་བཏབ་ཨིན་པས་བློན་པོ་ག་དར་ཆོས། ད་ས་འདི་ཚུ་མིག་གིས་མ་མཐོང་ཟེར་མས་ཧེ་མ། ཨ་ནི་ས་འདི་དེ་འབདཝ་ད་ལུ་མིང་འདི་ཧེ་མ་ལས་གོ་ཡི་ཟེར་མས། གླིང་དཀར་སྟོད་ཀྱི་ཡུལ་ཟེར་གླིང་གི་ཡུལ་ཟེར་མི་འདི་ག་ཨིན་མས་ཟེར། དེ་གི་ནང་ན་ལས་དེ་ལས་སྲིབ་ནང་སྲིབ་ནང་ཟེར་མི་འདི་གི་དེ་ལས་འདི་ས་གོ་འདི་ནང་ཨིན་པས་ཟེར། དེ་ལས་འདི་ནང་ལུ་སྤང་དགའ་བ་ལུ་ཐང་ཡངས་པ་ལུ་སྦེ་འདུག་ཟེར། མི་ང་དང་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ཏེ་ཁོ་རའི་གི་ངོ་སྤྲོད་ཅིག་རྐྱབ་མས། ཁོ་རའི་གི་ཡུལ་འདི་རོང་ཆེན་ཨ་ནི་ནང་ལས་རོང་ཟེར་མི་འདི་ནང་ལུ་ཨིན་ཟེར་སླབ་མས། འདི་ནང་ལུ་ཁོ་ཡང་རྒྱལ་པོའི་གི་སྲས་ཅིག་ཨིན་མས་སྨོ། ཧེ་མ་ལས་ཡར་ལས་ལོ་རྒྱུས་ཐོན་དོ་པ། ཏེ་ཁ་མི་འགྱུར་ཨ་ནི་བསམ་གྲུབ་ལྡན་པ་ཟེར་མི་འདི་ནང་ལུ་དེ་ལས་འདི་ཆགས་པའི་ནང་ལུ་དེ་ལས་ལྷོ་མོན་ཆེན་ཁ་ཏའི་སྡེ་སྲིད་དང་ཤར་བྱང་གི་ས་བདག་སྡེ་སྲིད་ཡུལ་མོན་བྱང་གཉིས་ཀྱི་གཞུང་ཆེན་ན་རོང་ལྷ་ཡི་སྐྱིད་སྡེ་ཁྲ་བོ་ལ་ཟེར། ད་ཨ་ནི་གི་ནང་ན་ལུ་ད་བྱང་དང་མོན་གཉིས་ཀྱི་སྦུག་ལུ་ཡོད་མི་གི་དེ་ལས་ཨ་ནི་རོང་ཡུལ་ཟེར་མི་འདི་ནང་ལུ་ཨིན་ཟེར་སླབ་མས། ཨ་ནི་ནང་ལུ་གི་འདི་ནང་ལུ་ཡོད་མི་གི་དེ་ལས་འདི་རོང་གི་རྒྱལཔོ་གི་བུ་སྤྱི་བོ་མི་ཟེར་སླབ་མས། ཨ་ནི་ཁོ་རའི་གི་ཏེ་མིང་འདི་ཁོ་རའི་གི་རྒྱལ་པོའི་སྲས་སྦེ་སྡོདཔ་ད་ལུ་ཏེ་ཁོ་གི་མིང་འདི་ཨ་ནུ་སེང་ཕྲེང་ཟེར་བཏགས་ཅི་ཟེར་མས། ཨིན་རུང་དེ་ལས་འདི་བདུད་ཀླུ་བཙན་འདི་གིས་ག་དེ་སྦེ་བཟུང་འབག་འབགཔ་ཨིན་ན་ཧེ་མ་ཡང་བྱང་གི་སྐབས་ལུ་ཐོན་ཡི་མས་སྨོ་ཤིག་ལགས། ད་ཨ་ནི་བདུད་ཀླུ་བཙན་འདི་གིས་ཁོ་ཡི་འབག་སྟེ་གི་སྦེ་ཏེ་འབདཝ་ད་ལུ་ད་ངེ་གི་མིང་འདི་ཏེ་བདུད་ཀླུ་བཙན་འདི་གིས་བདུད་ཀླུ་བཙན་རྒྱལཔོ་འདི་གིས་ཞུ་ག་དར་ཆོས་ཉིད་ཟེར་བདུད་ཀྱི་མིང་འདི་ད་ཨ་ནི་སྦེ་བཏགས་ཅི་ཟེར་སླབ་མས། ད་ང་དུས་ད་རེས་ཨ་ནི་བདུད་ཀྱི་བློན་པོ་སྦེ་དེ་གི་ང་བཅས་བཟུམ་ཅིག་འབད་བ་ཅིན་བང་ཆེན་སྦེ་དེ་གི་ལོ་རྒྱུས་སླབ་པ་སྦེ་དེ་ལས་འདི་འོང་བ་ཨིན་ཟེར་སླབ་མས། ཁྱོད་ང་ངོ་ཤེས་ད་འབདན་ཁྱོད་ང་ངོ་ཤེས་ཅི་ག་ཟེར། ང་ནི་བློན་པོ་ག་དར་ཆོས་ཉིད་ཟེར་མི་འདི་ཨིན་སྨ་རེ་ཟེར། བདུད་ཀྱི་བློན་པོ་ཁྱོད་མི་ཨ་རྒས་གནམ་མེད་ས་མེད་ཧམ་པ་མཐོ་དྲགས་སྤོབས་མཐོ་དྲགས་ཅིག་ཨིན་མས། ཁྱོད་ནཱ་ཉན་ད་ཟེར་སླབ་མས། ང་བཅས་ས་གྲུ་བཞི་ཨ་ནི་གི་ལྟེ་བ་འདི་ལུ་སྒར་བཏབ་མི་འདི་ག་ཨིནམ་མ་ཤེསཔ་བཟུམ་ཅིག་འབད་བ་ཅིན་ཁམས་གསུམ་གྱི་སེམས་ཅན་ག་ར་གི་སྲོག་དང་དབུགས་འདི་ཚུ་དུས་གཅིག་སྦེ་ལེན་མི་ཁམས་གསུམ་གྱི་སེམས་ཅན་ག་ར་ཟ་ནི་ཨིན་མི་གི་ཨ་ནི་ག་སྨོ་ཟེར་བ་ཅིན་བདུད་ཀྱི་རྒྱལཔོ་བདུད་ཀླུ་བཙན་དཔོན་ཟེར་མི་འདི་ཨིན་སྨ་རེ་ཟེར་མས། ཨ་ནི་དང་དེ་ལས་ལྷ་སངས་རྒྱས་ཤཱཀྱ་ཐུབ་པའི་གི་བསྟན་པའི་གི་སྲོག་ཤིང་ཨ་ནི་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི་ཁ་ཡར་སོ་མི་གི་དེ་ལས་དགུང་ལུ་ཉིམ་དང་ཟླཝ་བཟུམ་སྦེ་གྲགས་མི་འདི་ག་སྨོ་ཟེར་བ་ཅིན་དཔོན་གེ་སར་རྒྱལཔོ་འདི་ཨིན་ཟེར། ཨ་ནི་ཁོང་གཉིས་དང་པ་གཅིག་གིས་གཅིག་ལུ་མ་འཆམ་པར་དེ་ལས་འདི་དགྲ་ཁ་ལྕེ་རྡུང་ཟེར་ཏེ་ཁ་དང་ཁ་འཐབ་རྐྱབ་ལྕེ་དང་ལྕེ་རྡུང་སྟེ་གི་སྦེ་ཏེ་མ་འཆམ་མི་གི་ལོ་རྒྱུས་ཨིན་པས། ཨ་ནི་སྦེ་འཐབ་ཅི་ཟེར་མས། དང་པ་ཁ་འཐབ་རྐྱབ་པའི་ལོ་རྒྱུས་མས། གཉིས་པ་དེ་སྟག་དང་སེང་གེ་འཛིང་སྟེ་འཛིང་སྟེ་གི་སྦེ་ད་ཨ་ནི་སྦེ་འཛིང་ཡི་ཟེར་མས། ཐ་མ་ཟེརཝ་ད་ལུ་གཅིག་གིས་གཅིག་ལུ་གནོདཔ་བཀལ་མ་ཚུགས་པའི་སྒང་ལས་ད་གཅིག་གིས་གཅིག་ལུ་གནོདཔ་མི་བཀལ་ནི་སྦེ་ད་གཅིག་གིས་གཅིག་ལུ་ཡིད་ཆེས་འདྲོངས་ཏེ་གི་སྦེ་མནའ་དང་སྦ་བཞེད་འདི་ཚུ་བཞག་སྟེ་གི་སྦེ་ད་ཨ་ནི་སྦེ་འཆམ་སྟེ་གི་སྦེ་འབད་ཞིནམ་ད་ཁོང་གཉིས་དེ་ལས་འདི་སྐུ་གཉིས་ཨིན་ཟེར་སླབ་མས། གཟུགས་ཐུགས་གཅིག་སྦེ་ཐུགས་ཡིད་གཅིག་ཏུ་འདྲེས་ཏེ་གི་སྦེ་ད་ཨ་ནི་སྦེ་ལས་དང་བྱ་བ་ག་ཅི་ར་འབད་ས་ཅི་རུང་ར་ཅོག་ར་གཅིག་སྦེ་མཉམ་མཉམ་སྦེ་འབད་ནི་གི་དོན་དག་ལུ་ཟླཝ་གཅིག་བདུད་ཀྱི་ལུགས་སྲོལ་སྦེ་འབད་ཡི་ཟེར་མས། ཟླཝ་གཅིག་གླིང་གི་ལུགས་སྲོལ་སྦེ་འབད་སྦེ་ད་ཨ་ནི་ཐབ་དཀརཔོ་དང་གནགཔོ་གཉིས་གཅིག་ཁར་ལུ་ཁྱད་དོ་བཟུམ་སྦེ་ད་ཨ་ནི་སྦེ་སྒྲིག་འོང་མི་གི་དེ་ལས་འདི་དཔོན་སྐུ་ཆེན་རིའི་རྒྱལ་པོ་རི་རབ་བཟུམ་སྦེ་ཡོད་མི་གི་ཨ་ནི་གཉིས་སྨ་རེ་ཟེར་སླབ་མས། ད་རེས་འདི་ནང་ལུ་སྒར་བཏབ་སྡོད་མི་གི་དཔོན་འདི་ག་ཨིན་ན་མ་ཤེས་པ་ཅིན་དཔོན་གེ་སར་རྒྱལཔོ་འདི་དང་བདུད་ཀླུ་བཙན་གཉིས་ཨིན་ཟེར། ཁོང་གཉིས་ཀྱི་སྐུ་མདུན་ལུ་བློན་པོ་ག་དང་ག་ཡོདཔ་སྨོ་ཟེར་བ་ཅིན་རྒྱ་གར་གྱི་མི་ཨིན་ཟེར་མས། ཨ་ནི་ཁོང་རྒྱ་གར་པའི་བློན་པོ་མ་ཎི་ཕ་ལ་ཟེར་མི་འདི་ཡོད་ཟེར་སླབ་མས། དེ་ཏེ་རྒྱ་གར་ལས་བདུད་ལུ་ཟེར་འདི་ཡོད་བཟུམ་འབདཝ་མས་པ། དེ་ལས་འཇང་གི་ནང་ན་ཡོད་མི་གི་སྲས་ཟླ་ཁྲི་སྨིན་དྲུག་ཟེར་མི་འདི་གཉིས་ཡོད་ཟེར་སླབ་མས་ལགས། དེ་ལས་ང་ར་ཡོད་ཟེར་མས། བློན་པོ་ཞུ་ག་དར་ཕྱིན་ཨིན་ཟེར། ང་ར་ཨ་ནི་བློན་པོ་ང་བཅས་གསུམ་ཡོད་ཟེར་མས། དེ་དང་གཅིག་ཁར་ལུ་ག་ཡོདཔ་ཟེར་བ་ཅིན་བྱང་གཞུང་གི་ཁྲོམ་ཤོག་མེ་བཟའ་ཟེར། དེ་ལས་འདི་བྱང་ལུ་མིང་གཏམ་ཡོད་མི་གི་བུམོ་མེ་བཟའ་འབུམ་སྐྱིད་ཡོད་ཟེར། དེ་ལས་དེ་བཟུམ་སྦེ་བྱང་ལུ་སྟོབས་དང་ནུས་པ་དེ་ལས་འདི་བསམ་གྱིས་མི་ཁྱབ་པའི་གི་མདའ་དང་ཞགཔ་རྩལ་ལུ་འགྲན་ཟླ་མེད་པའི་གི་བུམོ་ཏེ་ཀུ་ཤའི་ཨ་སྟག་ཁྱི་ཀླུ་མོ་ཟེར། ཨ་ནི་ང་བཅས་ལྔ་ཡོད་སྨ་རེ་ཟེར། ཨ་ནི་འབདཝ་ད་ལུ་དཔོན་གཉིས་དང་ང་བཅས་དེ་ལས་འདི་བློན་པོ་བཟུམ་སྦེ་འོག་ལས་ང་བཅས་ལྔ་ཡོད་ཟེར། གཙོ་བོ་ཨ་ནི་ང་བཅས་བསྡོམས་ད་ལུ་ང་བཅས་མི་བདུན་ཡོད་ཟེར། ག་འདི་ནང་ཨ་ནི་ང་བཅས་བདུན་འདི་རིན་ཆེན་སྣ་བདུན་བཟུམ་སྦེ་ཨིན་ཟེར། ད་ཨ་ནི་དེ་ནང་ལུ་དེ་ལས་དེ་གི་འོག་ལས་དམག་ག་དེ་སྦེ་ཡོད་སྨོ་ཟེར་བ་ཅིན་བདུད་ཀྱི་དམག་འདྲོག་སི་སི་སྦེ་འཇིགས་སུ་རུང་བ་དམག་ཁྲི་དྲུག་ཡོད་ཟེར། དེ་ལས་མི་དེ་ལས་བདུད་ཀྱི་མི་དང་དེ་ལས་ཨ་ནི་རྒྱུ་ནོར་ལོངས་སྤྱོད་དང་བཅས་པ་སྦེ་ས་གཞི་དེ་ནང་ལུ་སྒར་བཏབ་སྟེ་གི་ཡོད་སྨ་རེ་ཟེར། ད་ཁྱོད་ཀྱིས་ཧ་གོ་ཡི་ག་ཟེར། ད་ཁྱོད་ཧ་གོ་བཟུམ་ཅིག་འབད་བ་ཅིན་རྩྭ་གི་རིན་ལེན་ནི་ཡོད་པ་ཅིན་རྩྭ་གི་རིན་བདའ་ནི་ཡོད་པ་ཅིན་ད་ཨ་ནི་འདི་ཚུ་ལས་བདའ་ཟེར། ཆུ་གི་རིན་ལེན་ནི་མནོ་ས་ཡོད་པ་ཅིན་ཆུ་ག་ལས་ལེན་ནི་མནོ་ས་བཏང་དགོ་མནོ་ས་བཏང་དོ་ཟེར། ཆུ་གི་རིན་འདི་ཨ་ནི་ཚུ་ལས་ལེན་ནི་ཨིན་ན་ཟེར། ད་དེ་ར་མ་ཚད་གླིང་སྟག་རོང་དཔོན་ཁྲོ་ཐུང་འདི་ལུ་སླབ་ཟེར་ཕར་སླབ་ཟེར། མཇལ་ཁ་ཞུ་བར་འཕྲལ་དང་མྱུར་དུ་ར་མཇལ་ཁ་ཞུ་བར་བཅར་ནི་འབད་དེ་ཟེར། དཔོན་ཁྲོ་ཐུང་ཁྱོད་ཀྱི་སྐུ་མདུན་ལུ་ཁྲོ་ཐུང་ཁོ་ར་མཇལ་ཁ་བཅར་ནི་གི་ཕྱད་ནི་གི་ཕྱག་མཇལ་དང་བཅས་པ་སྦེ་སྤྲོ་བ་ཡོད་པ་ཅིན་མ་འཚབ་ཟེར། ཚ་ངེས་སྟོན་འདི་ར་ཏེ་འོང་ནི་འབད་དེ་ཟེར། དེ་ལས་དེ་ལུ་དམའ་འབེབས་རྐྱབ་ཟེར། ང་བཅས་གྲོགས་འབད་ནི། དེ་ལས་འདི་ཁྲིམས་བཏང་ནི། ཨ་ནི་འདི་ཚུ་དམའ་འབེབས་དང་སྨད་ཆ་དེ་ལས་ཉམ་ཐག་གསུམ་འདི་ཡུན་མི་རིང་ཡུན་མ་རིངམ་ར་ཞག་དང་ཉིནམ་གྱི་ནང་ན་ར་ཁྲོ་ཐུང་ཁྱོད་ཀྱི་སྒོ་ཁ་ལུ་འོང་ནི་འདི་གཏན་གཏན་ཨིན་པས་ཟེར། ཨ་ནི་སྦེ་སླབ་ཟེར། དོ་རུང་ཁྱོད་ར་མི་ཨ་རྒས་ཧམ་པ་ཅན་སྤོབས་མཐོ་དྲགས་ཁྱོད་ར་ནཱ་ཉན་ད་ཟེར་སླབ་མས་ལགས། དེ་ནང་ལུ་དེ་ལས་འདི་གཙོ་བོ་གཡས་པའི་གི་ཁ་ཐུག་ལས་བདུད་ཀྱི་རྒྱལཔོ་ཀླུ་བཙན་འདི་བཞུགས་ཡི་ཟེར། ཁྱོད་བསད་དགོ་མནོ་བ་ཅིན་ཁོ་བསད་ད་ཟེར་སླབ་མས། བསད་ཚུགསཔ་བཟུམ་ཅིག་འབད་བ་ཅིན་ཁོ་བསད་ད། བཟུང་ཚུགསཔ་བཟུམ་ཅིག་འབད་བ་ཅིན་ཁོ་བཟུང་ཤིག་ཟེར་སླབ་མས་ལགས། ད་ཨ་ནི་ཡོད་ཟེར་མས། གཡོན་གྱི་ཁ་ཐུག་ལུ་གཙོ་བོ་ག་བཞུགས་ཡི་ཟེར་བ་ཅིན་གེ་སར་རྒྱལཔོ་བཞུགས་ཡི་ཟེར། བཟུང་ཚུགས་རུང་ཁོ་བཟུང་། བསྡམ་ཚུགས་རུང་ཁོ་བསྡམ། སྐྱེལ་ཚུགས་རུང་ཁོ་སྐྱེལ་སྦེ་ཨ་ནི་སྦེ་འབད་སྨ་རེ་ཟེར་སླབ་མས་ལགས། ད་དེ་ལས་བདུད་མི་ཟན་ཟེར་བ་ཅིན་མི་གི་ཤ་ཟ་ནི་ལུ་སྤྲོ་བ་ཡོད་མི་གི་དམག་ཁྲི་དྲུག་ཡོད་ཟེར་སླབ་མས། ཨ་ནི་འདི་ཁྱོད་གླིང་གི་དཔའ་བརྟུལ་དང་གླིང་གི་མི་རོ་ཁྱི་བཟུམ་ཅིག་ཨིན་ཟེར་མས། བདུད་ཀྱི་དམག་ཚུ་དང་ཕྱད་པའི་སྒང་ལས་ཁྱོད་ཁོང་གི་པར་རིས་གང་ར་འོང་ཟེར་སླབ་པའི་ལོ་རྒྱུས་ཨིན་པས་ལགས། ཁོང་མི་ཡང་ཟ་ཆོག་ཆོག་མི་ཡང་ཟ་ནི་ལུ་དེ་ནི་སྤྲོ་བ་ཡོད་མི་མི་ཟ་སྟེ་ར་སྡོད་མི་ཨིན་ཟེར་སླབ་མས། ད་ཨ་ནི་བཟུམ་འབད་བ་ཅིན་ཁོང་ལུ་བསྟོད་པ་ཅིན་འདི་ཁོང་ལུ་བསྟེན་པ་ཅིན་ཁྱོད་ཀྱི་གླིང་གི་འདི་ཚུ་འདི་རོ་ཁྱི་བཟུམ་ཅིག་ར་འོང་ཟེར་སླབ་མས། ལག་པར་རིས་གང་ར་འོང་སྨ་རེ་ཟེར་སླབ་མས་ལགས། ཏེ་དཔོན་ཁྲོ་ཐུང་ཟེར་སླབ་མི་འདི་ང་གིས་ལོ་རྒྱུས་གོ་ཡི་ཟེར་སླབ་མས། དཔོན་ཁྲོ་ཐུང་ཟེར་མི་གི་ལོ་རྒྱུས་འདི་ཁ་འདི་རྒྱས་ས་བལྟ་བ་ཅིན་ཁ་འདི་སྤར་ས་བལྟ་བ་ཅིན་གངས་ཀྱི་སེང་གེ་མཆོང་དོ་བཟུམ་སྦེ་ཨ་ནི་སྦེ་མཆོང་མི་ཟེར་སླབ་མས། ཁོ་གིས་ཨ་ནི་སྦེ་སླབ་ཨིན་ཟེར་མས། དེ་འབདཝ་ད་ལུ་ནང་ན་གི་ཁོ་པའི་གི་གདིང་འདི་དོན་ཧིང་འདི་ག་དེམ་ཅིག་ཡོད་ག་ཟེར་བ་ཅིན་ཨམ་བཟུམ་ཅིག་མེན་ཟེར། དོན་ཧིང་ཆུང་ཆུང་ཀུ་ཨིན་ཟེར། ཨ་ནི་སྦེ་གོ་ཡི་ཟེར་མས། དེ་འབད་ནི་འདི་གིས་དཔོན་ཁོང་གཉིས་འདི་ཕར་བཞག། ང་བློན་པོ་ག་དེར་ཕྱིན་ནི་བཟུམ་ཅིག་འབད་རུང་མི་ཨ་ནི་བཟུམ་ལུ་འདྲོག་པའི་གི་མི་ཅིག་འདི་ང་མེན་ཟེར། མི་ཁ་རྒྱས་ས་བལྟ་བ་ཅིན་གནམ་མེད་ས་མེད་འདྲོག་སི་སི་སྦེ་གི་ནང་ན་གི་དོན་ཧིང་ག་ནི་མེད། དེ་ལས་འདི་ལཱ་དང་བྱ་བ་འདི་ཚུ་ལུ་ག་ནི་འབད་མ་ཚུགས་མི་གི་མི་ཅིག་ལུ་ཨ་ནེམ་ཅིག་ལུ་བལྟ་སྟེ་གི་སྦེ་ང་འདྲོག་སྡོད་མི་གི་མི་ཅིག་འདི་མེན་སྨ་རེ་ཟེར། ང་བཟུམ་ཅིག་འབད་ས་ཅིག་རུང་ར། འཇིག་རྟེན་གྱི་དཔྱེ་གཏམ་ལུ་ཡང་སླབ་ནི་ཡོད་ཟེར་སླབ་མས། ནཱ་ཉན་ཤིག་ཟེར་སླབ་མས། སྲིན་བུ་མེ་ཁྱེར་ཟེར་ཨ་ནི་གསལ་ལེ་མེ་ཏོག་ཟེར་གནམ་བྱཱར་ནུབ་མོ་འབུཔ་ཆུང་ཀུ་ཅིག་འདུག་པ་སྨོ། གཟུགས་ཁ་ལས་མེ་ཡོད་མི་ཅིག། ཨ་ནི་གིས་ཏེ་ཁོ་ཁོ་ར་ར་སྦོམ་ཨིན། ངེ་གི་གཟུགས་ཁ་ལས་འོད་ཡོད་ཟེར་མནོ་བསམ་བཏང་སྡོད་པས་ཟེར། ངོམས་སྡོད་པས་ཟེར་མས། དེ་འབདཝ་ད་ལུ་སྲིན་པོ་མེ་ཁྱེར་འདི་གིས་ཁྲི་གདུགས་ཉི་མ་འདི་ལུ་ཁྲི་གདུགས་ཉི་མའི་གི་འོད་ལུ་འགྲན་ནི་གི་མནོ་བསམ་མ་བཏང་སྨ་རེ་ཟེར། དེ་ལས་དེ་བཟུམ་སྦེ་དཔོན་ཁྲོ་ཐུང་ཁྱོད་གླིང་གི་དཔོན་ཁྲོ་ཐུང་འདི་གིས་ང་ར་ར་མཐོ་ང་ར་ར་སྦོམ་ང་ར་ར་སྟོབས་དང་ནུས་པ་རྫུ་འཕྲུལ་འདི་ཚུ་ང་ར་ར་ཆེ་ཟེར་མནོ་བསམ་བཏང་སྡོད་མས། ཨ་ནི་གི་ལྟག་ལུ་དེ་བ་སྟོབས་དང་ནུས་པ་གཟི་བརྗིད་ཆེཝ་བདུད་ཀླུ་བཙན་ཡོད་སྨ་རེ་ཟེར། ཁྱོད་སྟག་རོང་དཔོན་ཁྲོ་ཐུང་འདི་གི་དབུ་འཕང་འདི་ང་ར་ར་མཐོ་ཟེར་མནོ་བསམ་བཏང་སྡོད་མས། དབུ་འཕང་དེ་ལས་མཐོ་དཔོན་གེ་སར་རྒྱལཔོ་བཞུགས་ཡོད་སྨ་རེ་ཟེར། ད་ཨ་ནི་འདི་གཏམ་དང་ལོ་རྒྱུས་འདི་ཚུ་ཀྲིག་ཀྲི་སྦེ་ཁྱོད་ཀྱིས་ཕར་ལུ་དཔོན་ཁྲོ་ཐུང་འདི་ལུ་ལོ་རྒྱུས་ཨ་ནི་སྦེ་སླབ་སྨ་རེ་ཟེར། ད་ཁྲོ་ཐུང་འདི་ལུ་དོ་རུང་ལོ་རྒྱུས་ཅིག་འདི་སླབ་ཟེར་སླབ་མས། ཁྱོད་ཀྱིས་རྩྭ་གི་རིན་དགོཔ་བཟུམ་ཅིག་འབད་བ་ཅིན་ཨ་ནི་རྩྭ་གི་རིན་འདི་རླུང་ཟེར་ཏེ་འབྱུང་ཁུངས་མེད་པའི་གི་ལོ་རྒྱུས་མས། རྩྭ་གི་རིན་དགོ་པ་ཅིན་ཨ་ནི་ག་གིས་བདག་འཛིན་འབད་མི་གི་ལྷ་འདི་ག་ཅི་འདུག་ཟེར་རླུང་མ་འདི་འདུག། ཨ་ནི་རླུང་མ་འདི་འབད་ད་ཟེར་སླབ་མས་ལགས། ད་ཨ་ནི་ཁྱོད་རྩྭ་གི་རིན་འབད་ད་ཟེར། ད་དེ་ནང་ལུ་ས་གཞི་ལུ་གཡོག་བཀོལ་དགོ་ཤིང་འདི་ཚུ་ད་ཨ་ནི་གི་མེདཔ་བཏང་ད་ཨ་ནི་བཟུམ་གྱི་རིན་དགོ་བཟུམ་ཅིག་འབད་བ་ཅིན་ད་ཨ་ནི་གི་ང་བཅས་ཀྱི་དེ་ནང་ལས་ཕར་ད་ནི་ཆབ་གསང་མི་གི་ཟ་ས་གི་དེ་ལས་ད་རྟ་གིས་བཏང་ད་པའི་གི་ཨ་ཝ་ཨ་ནི་འདི་ཚུ་མི་དགོ་པར་བཀོ་བཞག་ཡོད། ཨ་ནི་འདི་ཁྱོད་ཀྱིས་དེ་ལས་རྩྭ་དང་ཆུ་ཨ་ནི་འདི་ཚུ་གི་རིན་འབད་ད་ཟེར། དེ་ལས་ཏེ་བར་ན་སྐོར་གྱི་བཞག་ཚུན་འདི་ཨ་ནི་འདི་ཨ་ཁུ་ཁྲོ་ཐུང་གི་དཔོན་ཁྲོ་ཐུང་འདི་གི་མཇལ་ཡི་གི་ཕྱག་མཇལ་མཇལ་ཡི་གི་མཇལ་རྟེན་ཟེར་ང་བཅས་འབད་བ་ཅིན་མཇལ་ཁ་ཞུ་ཡི་གི་རྟེན་ཁ་དར་བཟུམ་དེ་ལས་ཕྱག་མཇལ་བཟུམ་འདི་ཨ་ནི་ནམ་མཁའ་ལས་ཤར་ཡི་གི་ད་ཨ་ནི་བཞག་ཚུན་འདི་འབད་ད་ཟེར། ད་དེ་ལས་གཏམ་དེ་ལས་གི་མི་བཏུབ་པར་དོ་རུང་ལོག་ཅི་ར་ལོ་རྒྱུས་སླབ་དགོ་བཟུམ་ཅིག་འབད་བ་ཅིན་ཕར་མ་སྡོད་པར་ཚུར་ཤོག་ཟེར་སླབ་མས། དེ་ལས་ཏེ་ལོ་རྒྱུས་ཏེ་སྦྲུལ་གྱི་དང་ཐོན་ཟེར་སླབ་ཟེར། ཕར་མ་སྡོད་པར། ཏེ་ཁྱོད་ར་ཚ་ཁ་ཚུད་པ་ཅིན་རི་པ་ནི་ཡོད་རུང་པ་ཤིག་ཟེར་སླབ་མས། ཁྱོད་ཚ་ཁ་ཚུད་པ་ཅིན་ཁྱོད་ཀྱི་ཁ་ལས་སླབ་ཐངས་དང་དཔོན་ཁྲོ་ཐུང་གི་ཁ་ལས་ཀྱི་གཏམ་བཤད་རྐྱབ་ས་བལྟ་བ་ཅིན་རི་པ་ས་ཟེར་གྱི་ལོ་རྒྱུས་སླབ་མས། རི་དེ་ལས་ཏེ་གཡོ་ནི་གི་ལོ་རྒྱུས་སླབ་མས། རི་གཡོ་ཚུགས་པ་ཅིན་རི་གཡོ་ད་ཟེར་སླབ་མས། ཆུ་ཁོལ་ཚུགས་པ་ཅིན་ཆུ་ཡང་ཁོལ་ད་ཟེར་སླབ་མས། ཁྱོད་ཀྱིས་གཙང་ཆུ་ཡང་བསྐོལ་ནི་གི་མནོ་བསམ་བཏང་སྡོད་མས་ཟེར་སླབ་མས། ཏེ་དེ་འབད་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་མར་རོ་ཁྱི་བཟུམ་སྦེ་རོ་ཁྱི་དང་གཅིག་ཁར་ལུ་ཏེ་གཙང་བཏང་ཨ་ནི་སྦེ་སྡོད་སྨ་རེ་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ང་གིས་སླབ་མི་འདི་གི་ལོ་རྒྱུས་འདི་ཏེ་གོ་ཡི་ག་ཨ་རྒས་ཁྱོད་ཀྱིས་ཟེར། ཨ་རྒས་སྤོབས་མཐོ་དྲགས་ཨ་རྒས་ཧམ་པ་ཅན་ཁྱོད་ཀྱིས་ཟེར། ང་སླབ་མི་གི་གཏམ་དང་ལོ་རྒྱུས་འདི་ཚུ་གོ་བ་ཅིན་དེ་ལས་ཏེ་བདུད་རྩི་ཨིན་ཕན་ཐོགས་ཨིན་ཟེར་སླབ་མས། མ་གོ་བ་ཅིན་དེ་ལུ་འབྲེལ་བ་རྐྱབ་པའི་སྲོལ་མེད་སྨ་རེ་ཟེར། ཏེ་ཨོཾ་མ་ཎི་པདྨེ་ཧཱུྃ་ཟེར། ད་ཨ་ནི་སྦེ་དེ་ལས་ཏེ་བློན་པོ་ཀ་དར་ཆོས་ཉིད་འདི་གིས་དེ་ལས་ཏེ་གླུ་ཅིག་ཨ་ནི་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ།